གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། ན་མོ་ཨཱརྱ། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་འཆད་པར་བྱ་བ་ལ། ལེའུ་10ཡོད་པའི་གྲས་ལས་སྐབས་སུ་བབ་པ་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་དེ་མར་བཤད་པའི་སྐབས་སུ། ད་ཁ་ཙ་གི་བར་ན་ལུ་བྱང་ཆུབ་སེམས་ཀྱི་ཕན་ཡོན་དེ་མར་བཤད་པའི་སྐབས་སུ། ད་ཐུན་མོང་བའི་གི་ཕན་ཡོན་གྱི་སྐོར་དེ་མར་དེ་ད་ཞུ་ཚར་ཡི་ཟེར་ཞུ་ནི། ད་ད་རེས་དེ་ཁྱད་པར་ཅན་གྱི་ཕན་ཡོན་བཤད་པ་ཟེར། ད་ཁྱད་པར་ཅན་གྱི་ཕན་ཡོན་བཤད་པ་ཟེརཝ་ད་ལུ་ད་ཕར་ག་ཅི་ལོ་བྱང་ཆུབ་སེམས་དེ་ལུ་ཡང་ད་ཕར་ནང་ཚན་གྱི་དབྱེ་བ་ཕྱེ་འོང་པ་ཅིན་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་ཕར་ནང་ཚན་གྱི་དབྱེ་བ་ཕྱེ་ནི་ཡོད་ལགས། ད་ཨ་ནི་དེ་ལས་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་དབྱེ་བ་ཕྱེ་ཞིནམ་ལས་དེ་ལས་ཁོ་རང་གཉིས་ཀྱི་ཕན་ཡོན་དེ་ཚུ་ག་དེ་སྦེ་ཡོདཔ་ཨིན་ན་ད་དེ་ཚུ་སོ་སོ་སྦེ་མར་བྱེ་བྲག་སྦེ་ད་ཕྱེ་ནི་དེ་ལུ་ད་ཁྱད་པར་ཅན་གྱི་ཕན་ཡོན་བཤད་པ་ཟེར་དེ་སྦེ་གསུངསམ་མས་ལགས། ད་ཁ་ཙ་གི་བར་ན་ལུ་གསུངམ་ད་ལུ་དེ་སྨོན་པ་སེམས་བསྐྱེད་ཀྱི་ཕན་ཡོན་ཨིན། དེ་འཇུག་པ་སེམས་བསྐྱེད་ཀྱི་ཕན་ཡོན་ཨིན་ཟེར་མེན་པར་འབད་ཞིནམ་ལས་སྤྱིར་བཏང་གི་ད་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་གྱི་སྐོར་ཅིག་དེ་མར་གསུངས་ནུག་ཨིན་ཟེར་ཞུ་ནི་ཨིན་ལགས། འོང་ལགས་སོ། ད་ད་རེས་ལས་མར་ཁྱད་པར་ཅན་གྱི་ཕན་ཡོན་བཤད་པ་དེའི་སྐབས་ལུ་ཡང་དེ་དང་པོ་བྱང་ཆུབ་ཀྱི་སེམས་རིན་པོ་ཆེ་གི་དེ་དབྱེ་བ་དེ་མར་ངོས་བཟུང་། དེ་ལས་དེ་དབྱེ་བ་དེ་ངོས་བཟུང་ཚར་ཤུལ་ལས་དེ་ལས་དབྱེ་བ་དེ་གཉིས་ཀྱི་ངོ་བོ་དེ་ག་ཅི་ཨིན་ན་ག་ཅི་བཟུམ་ཅིག་ལུ་སླབ་ཨིན་ན་ཨ་ནི་དེ་མར་ངོས་བཟུང་། དེའི་ཤུལ་ལས་ཨ་ནི་གཉིས་ཀྱི་བར་ན་ལུ་ཕན་ཡོན་གྱི་ཁྱད་པར་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་དེ་མར་དེ་རིམ་པ་བཞིན་དུ་སྦེ་ངོས་བཟུང་འོང་པས་ཟེར་ཞུ་ནི་ལགས། ད་དང་པམ་དེ་ད་དབྱེ་བ་དེ་ངོས་བཟུང་བའི་སྐབས་སུ་ཨིན་ལགས། དབྱེ་བ་དེ་མར་བཤད་པའི་སྐབས་སུ་ཨིན་ཟེར་ཞུ་ནི། ད་དེ་བསྟན་པའི་གི་གཞུང་དེ་ཨ་ནཱ་ལུ། བྱང་ཆུབ་སེམས་དེ་མདོར་བསྡུས་ན། རྣམ་པ་གཉིས་སུ་ཤེས་བྱ་སྟེ། བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ་ཟེར། ད་ཨ་ནི་ཤོ་ལོ་ཀ་གཅིག་དེ་གིས་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ནང་ཚན་གྱི་དབྱེ་བ་ཕྱེ་འོང་པ་ཅིན་དེ་རྣམ་པ་གཉིས་འདུག་ཟེར། ཨ་ནི་སྐོར་དེ་མར་བསྟན་འོང་པས་ཟེར་ཞུ་ནི་ལགས། ད་དང་པོ་བྱང་ཆུབ་སེམས་དེ་མདོར་བསྡུས་ན་ཟེར། ད་བྱང་ཆུབ་སེམས་དེ་མདོར་བསྡུས་ན་ཟེར། ད་སྤྱིར་བཏང་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ཕར་དབྱེ་བ་ཕྱེ་འོང་པའི་སྐབས་སུ་ད་དབྱེ་བ་ཕྱེ་ཐངས་མ་འདྲཝ་མ་འདྲཝ་ཡོད་ལགས། ངོ་བོའི་སྒོ་ནས་བཞག་ཚུལ། དཔེའི་སྒོ་ནས་བཞག་ཚུལ། དེ་བཟུམ་སྦེ་གི་ས་མཚམས་ཀྱི་སྒོ་ནས་བཞག་ཚུལ་ཟེར་དབྱེ་བ་ཕྱེ་ཐངས་མ་འདྲཝ་ལེ་ཤ་ཅིག་ཡོད་ལགས། ཨ་ནི་དེ་ཚུ་ད་ཕར་བཞག་ཞིནམ་ལས་ཚུར་མདོར་བསྡུས་འོང་པ་ཅིན་གསུངས་མས། བྱང་ཆུབ་སེམས་དེ་མདོར་བསྡུས་ན་ཟེར། ད་བྱང་ཆུབ་སེམས་ཀྱི་དབྱེ་བ་ཕྱེ་ཐངས་ལེ་ཤ་འདུག། ཨ་ནི་དེ་ཚུ་ཚུར་མདོར་བསྡུས་ཏེ་གི་སྦེ་བཤད་པ་ཅིན་རྣམ་པ་གཉིས་འདུག་གསུངས་མས། བྱང་ཆུབ་སེམས་དེ་མདོར་བསྡུས་ན། རྣམ་པ་གཉིས་སུ་ཤེས་བྱ་སྟེ། ད་ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཚུར་མདོར་བསྡུས་འོང་པ་ཅིན་ད་རྣམ་པ་གཉིས་སུ་སྦེ་ཤེས་དགོ་ཟེར། རྣམ་པ་གཉིས་ཡོདཔ་ཧ་གོ་དགོ་གསུངས་མས། ཨ་ནི་གཉིས་དེ་ག་ཅི་སྨོ་ཟེར་བ་ཅིན། གཉིས་དེ་ག་ཅི་སྨོ་ཟེརཝ་ད་ལུ་བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ་ཟེར་གསུངས་མས། ད་ཨ་ནི་རྣམ་པ་གཉིས་དེ་ག་ཅི་སྨོ་ཟེརཝ་ད་ལུ་སྨོན་པ་སེམས་བསྐྱེད་དང་དེ་འཇུག་པ་སེམས་བསྐྱེད་གཉིས་དེ་ཨིན་ཟེར་གསུངས་མས་ལགས། ད་དབྱེ་བ་གཉིས་སྨོ་ཤིག་ལགས། ནང་གསེས་ཀྱི་དབྱེ་བ་གཉིས་ཡོད། ཨ་ནི་གཉིས་དེ་ག་ཅི་སྨོ་ཟེརཝ་ད་ལུ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཡོད་ཟེར། ཨིན་མས། སྤྱིར་བཏང་གི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ཕར་དབྱེ་ཐངས་འདྲ་མི་འདྲ་ཡོད་དེ། ཨིན་རུང་ཡང་ཚུར་མདོར་བསྡུས་འོང་པ་ཅིན་རྣམ་པ་གཉིས་མ་གཏོགས་མེད། ཨ་ནི་རྣམ་པ་གཉིས་དེ་ག་ཅི་སྨོ་ཟེརཝ་ད་ལུ་བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ། སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་རྣམ་པ་གཉིས་དེ་ཨིན་ཟེར་གསུངས་མས། ད་ཨ་ནེམ་ཅིག་གིས་དབྱེ་བ་དེ་བཤདཔ་མས་ལགས། བྱང་ཆུབ་ཀྱི་སེམས་རིན་པོ་ཆེ་གི་ནང་ཚན་གྱི་དབྱེ་བ་དེ་མར་བཤདཔ་མས་ཟེར་ཞུ་ནི། ད་ཨ་ནཱ་ལས་མར་ད་བྱང་ཆུབ་སྨོན་པའི་སེམས་དང་ནི། ག་ཅི་ལོ། འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པ་ལྟར། དེ་བཞིན་མཁས་པས་འདི་གཉིས་ཀྱི། བྱེ་བྲག་རིམ་བཞིན་ཤེས་པར་བྱ་ཟེར། ཨ་ནཱ་ལས་མར་ཨ་ནི་ཤོ་ལོ་ཀ་གཅིག་དེ་གིས་ག་ཅི་སྟོནམ་སྨོ་ཟེར་བ་ཅིན། ད་ དཔེའི་སྒོ་ལས་སྦེ་སྨོན་པ་སེམས་བསྐྱེད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན། འཇུག་པ་སེམས་བསྐྱེད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན། དཔེའི་སྒོ་ལས་སྦེ་མར་སྟོནམ་མས་ཟེར་ཞུ་ནི་ལགས། ད་དང་པ། འགྲོ་བར་འདོད་དང་འགྲོ་བ་ཡི་ཟེར། འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པ་ལྟར། ཟེར་མི་དེ་གིས་དཔེ་བསྟན་འོང་པས། དེ་བཞིན་མཁས་པས་འདི་གཉིས་ཀྱི། བྱེ་བྲག་རིམ་བཞིན་ཤེས་པར་བྱ། ཟེར་མི་དེ་གིས་ཏེ་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་བྱེ་བྲག་ག་དེ་སྦེ་ཡོདཔ་ཨིན་ན། ད་དེ་གིས་མར་བསྟན་འོང་པས་ཟེར་ཞུ་ནི་ལགས། དང་པ་དཔེ་དེ་ཨིན་པས། འགྲོ་བར་འདོད་པ། འགྲོ་བར་འདོད་དང་འགྲོ་བ་ཡི། ད་ང་བཅས་དཔེར་ན་ཐིམ་ཕུག་ལས་ཏེ་ཕར་སྤུ་ན་ཁ་ལུ་འགྱོ་དགོ་པས་ཟེར་མནོ་མི་དེ་ལུ་འགྲོ་བར་འདོད་པ་ཟེར་སླབ་ཨིན། འགྲོ་བར་འདོད་པ། ང་འགྱོ་དགོ་མནོ་བཅུག་ཡོད་སྨ་རེ་ཟེར། ནངས་པ་ང་སྤུ་ན་ཁ་འགྱོ་དགོ་པས་ཟེར་མནོ་མི་དེ་ལུ་འགྲོ་བར་འདོད་པ་ཟེར། འགྲོ་བ་ཡི་ཟེར་གང་ལས་ཏེ་ཕར་ནངས་པ་དངོས་སུ་སྦེ་ཨ་ནི་སྦེ་ད་ག་རི་ནང་འབད་རུང་ལམ་བདའ་སྟེ་འབད་རུང་འགྱོ་བཞིན་པའི་གི་སྐབས་དེ་ལུ་འགྲོ་བ་ཡི་ཟེར་ཨིན་པས། ད་ཨ་ནི་འགྲོ་བར་འདོད་པ་དང་འགྲོ་བ་གཉིས་ཀྱི་བར་ན་ལུ་འགྱོ་དགོ་མནོ་བའི་བསམ་པ་དེ་གཉིས་ཆ་ར་ཡོད་དེ་ཨིན་རུང་ཡང་ཕར་འགྲོ་བའི་གི་བྱ་བ་གིས་ཟིན་དང་མ་ཟིན་གྱི་ཁྱད་པར་ཅིག་འདུག་པ་སྨོ་ལགས། འགྲོ་བ་དེ་དངོས་སུ་སྦེ་འགྱོ་དེས་པ་སྨོ་ལགས། འགྲོ་བར་འདོད་པ་དེ་འགྱོ་དགོ་པས་ཟེར་མནོ་བསམ་བཏང་མི་དེ་མས་ལགས། ཨ་ནི་བཟུམ་སྦེ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་ཡང་ད་སྨོན་པ་སེམས་བསྐྱེད་ཟེར་མི་དེ་སེམས་ཅན་ཐམས་ཅད་ཀྱི་ཆེད་དུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ན་ཅི་མ་རུང་སྙམ་པའི་གི་སེམས་བསྐྱེད་ལུ་ད་སྨོན་པ་སེམས་བསྐྱེད་ཟེར་སླབ་ཨིན། ད་འཇུག་པ་སེམས་བསྐྱེད་ཟེར་གང་ལས་སེམས་ཅན་ཐམས་ཅད་ཀྱི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་དགོ་པས། ཨ་ནི་གི་དོན་ལུ་ད་སངས་རྒྱས་གོ་འཕང་ཐོབ་པའི་གི་ལམ་ཕར་ཏུ་ཕྱིན་པ་དྲུག་འདི་ཚུ་ལུ་ཚུལ་བཞིན་དུ་ཉམས་སུ་བླང་འཇུག་པའི་གི་སེམས་འདི་ལུ་འཇུག་པ་སེམས་བསྐྱེད་ཟེར་ཨ་ནི་སླབ་ཨིན་ལགས། ཨིན་མས། ད་ན་འགྲོ་བར་འདོད་དང་འགྲོ་བ། འགྱོ་དགོ་པས་ཟེར་མནོ་མི་འདི་དང་ཏེ་མར་འགྱོ་བཞིན་པའི་གི་བྱེ་བྲག་སོ་སོ་སྦེ་ཡོད་དོ་བཟུམ་སྦེ་ར། དེ་བཞིན་མཁས་པས་འདི་གཉིས་ཀྱི། དཔེ་ཨ་ནི་བཟུམ་སྦེ་མཁས་པ་དེ་ཚུ་གིས་ཟེར་ན་ཡང་འདྲ། ད་ཕར་གཞུང་སྦྱང་སྡོད་མི་གི་དེ་ཚུ་གིས་ཟེར་ན་ཡང་འདྲ། བྱང་ཆུབ་སེམས་དཔའ་དེ་ཚུ་གིས་ཟེར་ན་ཡང་འདྲ། མཁས་པས་འདི་གཉིས་ཀྱི། བྱེ་བྲག་རིམ་བཞིན་ཤེས་པར་བྱ། འདི་གཉིས་ཀྱི་ཟེར་བ་ཅིན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་དེ་ཁྱད་པར་དེ་ཚུ་ཨ་ནི་སྦེ་ཡོདཔ་འདི་ཧ་གོ་སྦེ་འབད་ད་ཟེརཝ་མས། ད་མདོར་བསྡུ་བ་ཅིན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན། སེམས་ཅན་ཐམས་ཅད་ཀྱི་ཆེད་དུ་རང་ཉིད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པ་ཅིན་བཏུབ་ནི་ཨིན་པས། ཐོབ་པ་ཅིན་དགའ་ནི་ཨིན་པས་ཟེར་མནོ་བསམ་བཏང་མི་དེ་ལུ་སྨོན་པ་སེམས་བསྐྱེད་ཟེར་སླབ་ཨིན། ད་འཇུག་པ་སེམས་བསྐྱེད་ཟེར་མི་དེ་སེམས་ཅན་ཐམས་ཅད་ཀྱི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་ལུ་ཐོབ་པའི་གི་རྒྱུ་ལམ་ཕ་རོལ་ཏུ་ཕྱིན་པ་དྲུག་དང་བྱམས་པ་དང་སྙིང་རྗེ་ལ་སོགས་པ་དངོས་སུ་ཏེ་ད་ཉམས་སུ་བླངས་ཏེ་གི་སྦེ་འགྱོ་བའི་གི་སེམས་དེ་ལུ་འཇུག་པ་སེམས་བསྐྱེད་ཟེར་ཨ་ནི་སྦེ་སླབ་ཨིན་ལགས། ཨིན་པ། ད་སྤྱིར་བཏང་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་མཚན་ཉིད་ངོ་བོ་དེ་ཚུ་མར་བཤད་འོངམ་ད་ལུ་མཁས་པ་དེ་ཚུ་གི་བཤད་ཐངས་བཤད་ཚུལ་མ་འདྲཝ་ལེ་ཤ་ཡོད་དེ། ག་དེ་སྦེ་ཨིན་དེ་འབད་ས་ཅི་རུང་ག་དེ་སྦེ་ཨིན་དེ་འབད་ས་ཅི་རུང་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་ཚུར་མདོར་བསྡུས་འོང་པ་ཅིན་དོན་དག་དེ་ད་ཅི་ཞུ་དོ་བཟུམ་སྦེ་སེམས་ཅན་ཐམས་ཅད་ཀྱི་ཆེད་དུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པ་ཅིན་བཏུབ་ནི་ཨིན་པས་ཟེར་མནོ་བསམ་བཏང་མི་ཅིག་ལུ་སྨོན་པ་སེམས་བསྐྱེད། འཇུག་པ་སེམས་བསྐྱེད་ཟེར་མི་དེ་ཨ་ནི་ཐོབ་པའི་གི་ཆེད་དུ་ལུ་ཕར་ལམ་དངོས་སུ་སྦེ་ཉམས་ལེན་འབད་འགྱོ་བའི་གི་སེམས་དེ་ལུ་འཇུག་པ་སེམས་བསྐྱེད་ཟེར་ཨ་ནི་སླབ་ཨིན། མདོར་འབད་བ་ཅིན་ད་འབྲས་བུ་དང་རྒྱུ། འབྲས་བུ་སངས་རྒྱས་ཀྱི་གོ་འཕང་། རྒྱུ་དེ་ཐོབ་པའི་གི་ལམ་ཕར་ཏུ་ཕྱིན་པ་དྲུག་དེ་ཚུ་ལུ་དེ་ཉམས་སུ་བླང་འགྱོ་བའི་གི་སེམས་གཉིས་ལུ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། འོང་ཡ། ད་ཨ་ནེམ་ཅིག་གིས་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་ངོ་བོ། ད་འཇུག་པ་སེམས་བསྐྱེད་ཟེར་མི་ག་བཟུམ་ཅིག་ལུ་སླབ་ཨིན་ན། སྨོན་པ་སེམས་བསྐྱེད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ཚུ་མདོར་བསྡུས་ཏེ་སྦེ་གོ་བདེ་ཏོག་ཏོ་སྦེ་ཞུ་བ་ཅིན་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནཱ་ལས་མར་ད་བྱང་ཆུབ་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེ་འབྱུང་ཡང་། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན། ཟེར། ད་ཨ་ནཱ་ལས་མར་དེ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཀྱི་ཕན་ཡོན་གྱི་ཁྱད་པར་དེ་བཤདཔ་འོངམ་མས་ཟེར་ཞུ་ནི་ལགས། ཕན་ཡོན་གྱི་ཁྱད་པར་དེ་མར་བཤདཔ་འོངམ་མས་ཟེར་ཞུ་ནི། ད་དང་པོ། བྱང་ཆུབ་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེ་འབྱུང་ཡང་ཟེར། ད་བྱང་ཆུབ་སྨོན་པའི་སེམས་ཟེར་བ་ཅིན་ད་སྨོན་པ་སེམས་བསྐྱེད་དེ་ལུ་སླབ་ཨིན་ལགས། སྨོན་པ་སེམས་བསྐྱེད་དེ་ལས་ད་སྨོན་པ་སེམས་བསྐྱེད་དེ་རང་གི་རྒྱུད་ལུ་སྐྱེ་འོང་པ་ཅིན་ཕན་ཐོགས་ག་ཅི་ཡོད་ཟེརཝ་ད་ལུ་བྱང་ཆུབ་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེ་འབྱུང་ཡང་ཟེར་གསུངས་དེསཔ་སྨོ་ལགས། སྨོན་པ་སེམས་བསྐྱེད་དེ་རང་གི་རྒྱུད་ལུ་སྐྱེ་ཡར་སོ་འགྱོ་སོང་ཅིག་འབད་བ་ཅིན་རང་ཉིད་ཁམས་གསུམ་འཁོར་བ་ལུ་གནས་པའི་གི་ཚེ་ན་འབྲས་བུ་ ཆེ་འབྱུང་ཡང་ཟེར། ད་བསོད་ནམས་ཀྱི་ཚོགས་དང་བསོད་ནམས་ཀྱི་ཚོགས་ལས་བརྟེན་ཏེ་གི་སྦེ་འབྲས་བུ་ད་ག་ཅི་སྨོ་ལྷ་ཡི་མངོན་མཐོ་ལྷ་དང་མི་ཡི་གོ་འཕང་ཐོབ་པ་ཟེར་ཡང་དང་། དེ་བཟུམ་སྦེ་གི་ད་རང་ཉིད་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ལ་སོགས་པའི་གི་འབྲས་བུ་རྒྱ་ཆེན་པོ་ཅིག་འབྱུང་སྟེ་གི་འབད་ས་ཅི་རུང་གསུངསམ་མས། ད་ཁོ་སྨོན་པ་སེམས་བསྐྱེད་འདི་ལས་བརྟེན་ཏེ་གི་སྦེ་ཕན་ཐོགས་ག་ཅི་ཡོད་ཕན་ཡོན་ག་ཅི་ཡོད་ཟེརཝ་ད་ལུ་ཏེ་ཨ་ནཱ་ཁམས་གསུམ་འཁོར་བ་ལུ་གནས་པའི་གི་ཚེ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཅིག་འབྱུང་ནི་ཡོད་གསུངསམ་མས། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན། ཨིན་དེ་གི་འབད་ས་ཅི་རུང་འཇུག་པ་སེམས་བསྐྱེད་བཟུམ་སྦེ་ཟེར་མས། འཇུག་པའི་སེམས་བཞིན་དུ་ཟེར་བ་ཅིན་འཇུག་པ་སེམས་བསྐྱེད་དེ་ལུ་སླབ་ཨིན། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན། འཇུག་པའི་གི་སེམས་བསྐྱེད་བཟུམ་སྦེ་ཏེ་བསོད་ནམས་རྒྱུན་ཆགས་སུ་འབྱུང་བ་མིན། ཏེ་བསོད་ནམས་ཀྱི་ཚོགས་དེ་ཏེ་རྒྱུན་ཆད་མེད་པ་རིམ་པ་བཞིན་དུ་སྦེ་འབྱུང་ནི་མེད་གསུངསམ་མས། ད་ཨ་ནི་འབདཝ་ད་ལུ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཕན་ཡོན་འདི་ལུ་བལྟ་འོང་པ་ཅིན་འཇུག་པ་སེམས་བསྐྱེད་ཀྱི་ཕན་ཡོན་འདི་ཏེ་ད་རྒྱ་ཆེ་བ། སྨོན་པ་སེམས་བསྐྱེད་ཕན་ཡོན་འདི་ཏོག་ཨ་ཙི་ཅིག་རྒྱ་ཆུང་ཀུ་སྦེ་སྦེ་ཏེ་མེན་མས་སྨོ། ད་འཇུག་པ་སེམས་བསྐྱེད་འདི་རང་གི་རྒྱུད་ལུ་སྐྱེས་པ་ནས་བཟུང་སྟེ་དེ་ལས་ད་རང་གི་རྒྱུད་ལུ་བསོད་ནམས་འདི་ཚུ་རྒྱུན་ཆད་མེདཔ་ཅིག་མར་འབྱུང་འོང་པས་ཟེར་མས། སྨོན་པ་སེམས་བསྐྱེད་འདི་ལས་བརྟེན་ཏེ་གི་སྦེ་སྨོན་པ་སེམས་བསྐྱེད་ཙམ་ཅིག་གིས་ཏེ་རང་གི་རྒྱུད་ལུ་བསོད་ནམས་རྒྱུན་ཆགས་སུ་འབྱུང་ནི་ཡོད་ག་ཟེར་བ་ཅིན་མེན་གསུངསམ་མས། འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན། ཟེར་བསྟན་ཏེ་འབདཝ་སྨོ། འཇུག་པའི་གི་སེམས་བསྐྱེད་བཟུམ་སྦེ་ཏེ་བསོད་ནམས་ཀྱི་ཚོགས་འདི་མར་རྒྱུན་ཆགས་སྦེ་འབྱུང་ནི་མེད་ཟེར་བསྟན་མས། བསོད་ནམས་རྒྱུན་ཆགས་འབྱུང་བ་མིན། ཟེར། ཏེ་ཨ་ནཱ་ལས་མར་ད་རུང་ཡང་གང་ནས་བཟུང་སྟེ་སེམས་ཅན་ཁམས། མཐའ་ཡས་རབ་ཏུ་སྒྲོལ་བའི་ཕྱིར། མི་ལྡོག་པ་ཡི་སེམས་ཀྱིས་སུ། སེམས་དེ་ཡང་དག་བླངས་གྱུར་པ། ཟེར། ད་ཨ་ནི་དེ་ཚུ་ཡང་འཇུག་པ་སེམས་བསྐྱེད་ཀྱི་ཕན་ཡོན་དེ་བཤདཔ་མས་ཟེར་ཞུ་ནི། ད་འཇུག་པ་སེམས་བསྐྱེད་ཕན་ཡོན་བཤདཔ་ད་ལུ། དུས་གང་ནས་བཟུང་སྟེ་དུས་དེ་ནས་བཟུང་སྟེ་གསུངསམ་མས། དུས་དེ་ནས་བཟུང་སྟེ་སེམས་ཅན་ཁམས་མཐའ་ཡས་པ། ད་སེམས་ཅན་འགྲོ་བ་རིགས་དྲུག་གི་སེམས་ཅན་རྣམ་པ་སྣ་ཚོགས་ཅིག་རྒྱ་ཆེན་པོ་ལེ་ཤ་ཅིག་ཡོདཔ་སྨོ་ལགས། འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་མཐའ་ཡས་པ་ཨ་ནེམ་ཅིག་ཨིན་ཟེར་ཚད་བཟུང་དུ་མེད་པ། ཏེ་ད་ཨ་ནི་དེ་ཚུ་རབ་ཏུ་སྒྲོལ་བའི་ཕྱིར་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ལས་ཡར་སྒྲོལ་བའི་གི་ཆེད་དུ་ལུ་གསུངསམ་མས། སྒྲོལ་བའི་ཆེད་དུ་ལུ་དམིགས་ཞིནམ་ལས་མི་ལྡོག་པའི་སེམས་ཀྱིས་སུ་ཟེར། ད་ཨ་ནི་ག་ཅི་ལོ། ཁོང་ཆ་ཁྱབ་ཀྱི་དོན་ལུ། གཞན་དོན་ལུ། སེམས་ཅན་ཐམས་ཅད་ཀྱི་དོན་དུ་ལུ་ང་གིས་ཏེ་ད་ལམ་ཕ་རོལ་ཏུ་ཕྱིན་པ་དྲུག་འདི་ཚུ་ཉམས་སུ་བླངས་ཞིནམ་ལས་སངས་རྒྱས་ཀྱི་གོ་འཕང་ཐོབ་པར་འབད་ནི་ཟེར་མི་གི་ཏེ་ད་སེམས་འདི་མ་ལྡོག་པ་ཏེ་བརྟན་ཏོག་ཏོ་སྦེ་འབད་དེ་གི་སྦེ་མི་ལྡོག་པའི་སེམས་ཀྱིས་ཨ་ནི་སེམས་ཀྱིས་ཨ་ནི་གི་སེམས་ཀྱི་ཐོག་ལས་ཨ་ནི་ཀུན་སློང་གི་ཐོག་ལས་སུ་སེམས་དེ་ཡང་དག་བླངས་གྱུར་པ། ག་གིས་ཨ་ནི་བཟུམ་གྱི་བྱང་ཆུབ་ཀྱི་སེམས་དེ་ཡང་དག་པར་བླངས་གྱུར་པ། ཡང་དག་བླངས་གྱུར་པ་ཟེར་བ་ཅིན་ཨ་ནི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་སྒྲོལ་བའི་ཆེད་དུ་གཞན་དོན་ལུ་ཕར་འབད་བརྩོན་འབད་ནི་ལས་མ་ལྡོག་པའི་སེམས་ཀྱི་ཐོག་ལས་སྦེ་ཏེ་ད་ཨ་ནི་སེམས་དེ་བྱང་ཆུབ་པའི་སེམས་དེ་ཡང་དག་པ་ཅིག་རང་གིས་བླངས་ཏེ་གི་སྦེ་ཡར་སོ་བ་ཅིན་ཏེ་ག་ཅི་ཕན་ཐོགས་ཡོད་ཟེརཝ་ད་ལུ། དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་མི་འཆད་པར་དུ་མ་ཞིག། ནམ་མཁའ་མཉམ་པར་རབ་ཏུ་འབྱུང་། ཟེར་སྟོནམ་མས། ད་ནཱ་ཡང་དག་བླངས་གྱུར་པ་ཟེར་ག་ལས། ད་འཇུག་པའི་སེམས་བསྐྱེད་དེ་རང་གི་རྒྱུད་ལུ་ཡང་དག་པར་སྦེ་བླངས་པ་ཅིན་ཟེར་སྟོནམ་མས། ཡང་དག་པར་བླངས་པ་ཟེར་བའི་གི་དོན་དག་དེ་ག་ཅི་སླབ་སྨོ་ཟེར་བ་ཅིན། ད་དང་པ་ར་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་ཡང་ལེགས་ཤོམ་སྦེ་གྲོལ་ནི་གི་ཆེད་དུ་ལུ་ད་ང་གིས་ལམ་ཕ་རོལ་ཏུ་ཕྱིན་པའི་གི་དྲུག་དེ་ཚུ་ལེགས་ཤོམ་སྦེ་ཚུལ་བཞིན་དུ་ཉམས་སུ་བླང་ནི་ཟེར་བའི་གི་ཀུན་སློང་གཅིག་གི་ཐོག་ལས། དེ་ལས་ཏེ་ད་ད་ཅི་ལོ་ཆོ་ག་འཇུག་པ་སེམས་བསྐྱེད་ལེན་པའི་གི་ཆོ་ག་ཡོད་ལགས། ཆོ་ག་སྦྱོར་དངོས་རྗེས་གསུམ་གྱི་ཐོག་ལས་ད་རང་གི་བླ་མ་དང་དགེ་བའི་བཤེས་གཉེན་ལ་སོགས་པའི་གི་སྐུ་མདུན་ལས་ཞུ་སྟེ་གི་འབད་ས་ཅིག་རེ་དྲག། ཡང་ཅིན་སྐུ་གསུང་ཐུགས་ཀྱི་ད་རྟེན་གཅིག་གི་དྲུང་དུ་ཏེ་རང་གི་ཆོ་ག་གི་ཐོག་ལས་སྦེ་མར་བླངས་ཏེ་གི་འབད་ས་ཅིག་རེ་དྲག། ཨ་ནེམ་ཅིག་ལུ་ཏེ་ཡང་དག་བླངས་གྱུར་པ་ཟེར། ད་འཇུག་པ་སེམས་བསྐྱེད་ཡང་དག་སུ་ག་གིས་ལེགས་ཤོམ་སྦེ་བླངས་ཏེ་གི་འབད་ས་ཅིག་རུང་ཕན་ཐོགས་ག་ཅི་ཡོད་ཟེརཝ་ད་ལུ། དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་མི་འཆད་པར་དུ་མ་ཞིག། ནམ་མཁའ་མཉམ་པར་རབ་ཏུ་འབྱུང་། ཟེར་གསུངསམ་མས། ད་ཨ་ནི་འཇུག་པ་སེམས་བསྐྱེད་དེ་ཆོ་ག་སྦྱོར་དངོས་རྗེས་གསུམ་གྱི་ཐོག་ལས་རང་གི་རྟེན་གྱི་དྲུང་ནས་བླངས་ཏེ་གི་འབད་ས་ཅིག་རེ་དྲག། ཡང་ཅིན་རང་གི་དགེ་བའི་བཤེས་གཉེན་དང་བླ་མ་ཅིག་ལས་བླངས་ཏེ་གི་འབད་ས་ཅིག་རེ་དྲག། ཨ་ནི་བླངས་པའི་གི་དུས་དེ་ནས་བཟུང་སྟེ་གསུངསམ་མས། དུས་དེ་ནས་བཟུང་སྟེ་ཕྱི་རུ་མ་ཞག་ཉལ་ཏེ་གི་འབད་ས་ཅིག་རེ་དྲག། བག་མེད་གྱུར་ཀྱང་ཟེར་ཉིནམ་ལུ་ཆང་འཐུང་ར་བཟི་ཤོ་ཏཱས་རྩེདམོ་རྩེ་ག་དེ་སྦེ་བག་མེད་པར་གྱུར་ཀྱང་བསོད་ནམས་ཤུགས་ཟེར་ཨ་ནི་གི་ཁོ་རའི་གི་གང་ཟག་དེ་གི་རྒྱུད་ལུ་ཡང་བསོད་ནམས་ཀྱི་ཚོགས་ཀྱི་རྒྱ་ཆེན་པོ་དེ་རྒྱུན་མི་འཆད་པར་ཟེར། ཏེ་རྒྱུན་ཆད་མེད་པ་དུ་མ་ཞིག་རྫོགས་ནི་མེད་པ་ལེ་ཤ་ཅིག་ནམ་མཁའ་དང་མཉམ་པར་རབ་ཏུ་འབྱུང་ཟེར། ད་མཐའ་ཡས་པའི་གི་ནམ་མཁའ་ལུ་ཏེ་ཚད་ཨ་ནེམ་ཅིག་ཨིན་ཟེར་བཟུང་ནི་མེད། ཨ་ནི་དང་བཟུམ་ཅིག་ཏེ་ནམ་མཁའ་དང་མཉམ་པ་སྦེ་ཏེ་ད་ལེགས་ཤོམ་སྦེ་ད་རྒྱུན་ཆད་མེད་པ་ཅིག་ཏེ་འབྱུང་སྟེ་གི་སྦེ་སྡོད་པས་གསུངས་མས། ད་ཨ་ནི་འབདཝ་ད་ལུ་འཇུག་པ་སེམས་བསྐྱེད་ཟེར་མི་དེ་རང་གི་རྒྱུད་ལུ་སྐྱེ་བ་ཅིན་ཏེ་གནམ་མེད་ས་མེད་ཀྱི་ཕན་ཐོགས་རྒྱ་ཆེན་པོ་ཅིག་ཡོདཔ་ཨིན་ཟེར་ཨིན་པས་ལགས། འཇུག་པ་སེམས་བསྐྱེད་དེ་ལེགས་ཤོམ་སྦེ་ཆོ་ག་སྦྱོར་དངོས་རྗེས་གསུམ་ཅིག་གི་ཐོག་ལས་རང་གིས་བླངས་ཏེ་ཡར་སོ་དྲགས་བཟུམ་ཅིག་འབད་བ་ཅིན་དུས་དེ་ནས་བཟུང་སྟེ་བླངས་པའི་གི་དུས་དེ་ནས་བཟུང་སྟེ་རང་མར་ཞག་ཉལ་ཏེ་གི་འབད་ས་ཅིག་རུང་འདྲ། དེ་ལས་ད་ག་ཅི་ལོ་ཉི་མ་ལུ་ཏེ་ད་ཤོ་དང་ཏཱས་དེ་བཟུམ་སྦེ་གི་ཆང་འཐུང་། དེ་ལས་ཕར་ད་འགྲོ་ངན་པ་ལ་སོགས་པའི་སྒོ་ནས་ཏེ་ད་བག་མེད་པ་ག་དེ་སྦེ་འགྱུར་ཏེ་གི་འབད་ས་ཅིག་རུང་ཁོ་རའི་གི་རྒྱུད་ལུ་ཡང་ད་བསོད་ནམས་ཀྱི་ཚོགས་དེ་ཏེ་རྒྱུན་མི་ཆད་པ་ཅིག་ད་ལེ་ཤ་ཅིག་ད་དཔེར་ན་ནམ་མཁའ་དང་གྲངས་མཉམ་པ་ཅིག་མ་ཏེ་ད་རྫོགས་ནི་མེདཔ་ཅིག་དེ་སྦེ་འབྱུང་ནི་ཨིན་གསུངས་མས། ཨ་ནི་བཟུམ་གྱི་ཏེ་ཕན་ཐོགས་རྒྱ་ཆེན་པོ་ཅིག་ཡོད་ཟེར་ཏེ་ཨ་ནཱ་ལུ་སྟོནམ་མས་ཟེར་ཞུ་ནི་ལགས། རྒྱུན་མི་འཆད་པ་དུ་མ་ཞིག་ནམ་མཁའ་མཉམ་པར་རབ་ཏུ་འབྱུང་ཟེར། ད་ཨ་ནེམ་ཅིག་གིས་ག་ཅི་སྟོནམ་སྨོ་ཟེར་བ་ཅིན་ད་འཇུག་པ་སེམས་བསྐྱེད་ཀྱི་ཕན་ཡོན་དང་སྨོན་པ་སེམས་བསྐྱེད་ཀྱི་ཕན་ཡོན་གཉིས་ཀྱི་ཏེ་ཁྱད་པར་དེ་དེ་ནང་ལུ་སྟོནམ་མས་ཟེར་ཞུ་ནི་ལགས། ད་སྤྱིར་བཏང་གི་བྱང་ཆུབ་ཀྱི་སེམས་རིན་པོ་ཆེ་ཟེར་ཨ་ནི་དེ་ལུ་ནང་ཚན་གྱི་དབྱེ་བ་ཕྱེ་འོང་བ་ཅིན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར། ད་སྨོན་པ་སེམས་བསྐྱེད་ཟེར་མི་ག་ཅི་བཟུམ་ཅིག་ལུ་སླབ་ཨིན་ན། འཇུག་པ་སེམས་བསྐྱེད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་ལས་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཀྱི་བར་ན་གི་ཁྱད་པར་ག་དེ་སྦེ་ཡོདཔ་ཨིན་ན། ཕན་ཡོན་གྱི་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནེམ་ཅིག་གི་ནང་ན་ལུ་ཏེ་སྟོནམ་མས་ཟེར་ཞུ་ནི་ལགས། ད་ཨ་ལས་མར་ད་འགོ་བཙུགས་ཏེ་གི་སྦེ་བྱང་ཆུབ་སེམས་དེ་མདོར་བསྡུ་ན། རྣམ་པ་གཉིས་སུ་ཤེས་བྱ་སྟེ། བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ། འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པ་དང་། དེ་བཞིན་མཁས་པས་དེ་གཉིས་ཀྱི། བྱེ་བྲག་རིམ་བཞིན་ཤེས་པར་བྱ་ཟེར། དེ་བཟུམ་སྦེ་གི་བྱང་ཆུབ་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེ་འབྱུང་བས། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན་ཟེར། ཨ་ནཱ་ལས་འབད་ཞིནམ་ལས་ནམ་མཁའ་མཉམ་པར་རབ་ཏུ་འབྱུང་ཟེར་མི་གི་བར་ན་ལུ་ཏེ་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཀྱི་དབྱེ་བ་ག་དེ་སྦེ་ཡོདཔ་ཨིན་ན། དེ་ལས་ག་བཟུམ་ཅིག་ལུ་སླབ་ཨིན་ན། དེ་ལས་དེ་གཉིས་ཀྱི་བར་ན་ལུ་ཕན་ཡོན་གྱི་ཁྱད་པར་དེ་ཚུ་ག་དེ་སྦེ་ཡོདཔ་ཨིན་ན། དེ་ཚུ་གི་སྐོར་ལས་ཨ་ནེམ་ཅིག་གི་ནང་ཁོངས་ནང་ལུ་སྟོནམ་མས་ཟེར་ཞུ་ནི་ཨིན་ལགས། འོང་ཡ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་ད་འཇུག་པ་སེམས་བསྐྱེད་དང་སྨོན་པ་སེམས་བསྐྱེད་ཟེར་ན་ཡང་འདྲ། གང་ལྟར་བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་ལེགས་ཤོམ་སྦེ་བླངས་ཏེ་ཡར་སོ་དྲགས་བཟུམ་ཅིག་འབད་བ་ཅིན་ཏེ་ཕན་ཐོགས་བསམ་གྱིས་མི་ཁྱབ་པ་ཡོདཔ་འདི་ཏེ་ཨ་ནཱ་ལས་མར་སྟོནམ་མས་པ་སྨོ་ལགས། སེམས་དེ་ཡང་དག་བླངས་གྱུར་པ། དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་མི་འཆད་པ་དུ་མ་ཞིག། ནམ་མཁའ་མཉམ་པར་རབ་ཏུ་འབྱུང་ཟེར། ད་ཨ་ནི་བཟུམ་གྱི་ཕན་ཡོན་རྒྱ་ཆེན་པོ་ཅིག་ཡོདཔ་རང་གིས་ཤེས་ཞིནམ་ལས་དེ་ལས་ད་རང་གིས་ཏེ་ད་དྲོ་པ་ཏེ་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་བླངས་པའི་གི་ཆོ་ག་དང་དེ་ལས་ཨ་ནི་ལས་བརྟེན་ཏེ་གི་སྦེ་རང་གི་མཆོད་བཤམ་ནང་འགྱོ་སྟེ་གི་སྦེ་ཏེ་ད་བྱང་ཆུབ་སེམས་ཀྱི་སྡོམ་པ་འདི་ཚུ་མར་བླངས། དེ་བཟུམ་སྦེ་གི་ཏེ་ད་རང་གི་དགེ་བའི་བཤེས་གཉེན་འདི་ཚུ་ཡོད་པ་ཅིན་དེ་ཚུ་གི་སྐུ་མདུན་ལུ་བཅར་ཞིནམ་ལས་ཏེ་བྱང་ཆུབ་སེམས་ཀྱི་སྡོམ་པ་འདི་ཚུ་ཞུ་སྦེ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཕན་ཐོགས་བསམ་གྱིས་མི་ཁྱབ་པ་ཅིག་ཡོདཔ་འདི་ཏེ་ཨ་ནཱ་ལས་མར་ད་ང་བཅས་སྤྱོད་འཇུག་གི་གཞུང་འདི་ཚུ་མཇལ་འོངམ་ད་ལུ་ཏེ་གནམ་མེད་ས་མེད་ཀྱི་ད་ཧ་གོ་ཡི་ཟེར་ཞུ་ནི། ང་བཅས་ར་གིས་ལེགས་ཤོམ་སྦེ་ཧ་གོ་ཡི། ཏེ་ཨ་ནི་ཧ་གོ་སྟེ་གི་སྦེ་བཞག་ནི་མེན་པར་འབད་ཞིནམ་ལས་གཙོ་བོ་ཏེ་མར་ཉམས་ལེན་ལུ་བྱ་ཐུབ་སྦེ་འབད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ། ད་ང་བཅས་ར་གིས་སྦྱང་སྦེ་བཀོ་བཞག་ཏེ་ད་ལག་ལེན་ཆུང་ཀུ་ཅིག་ར་མ་འཐབ་དྲགས་བཟུམ་ཅིག་འབད་བ་ཅིན་ཏེ་ད་ཤེས་ཡོན་ཅིག་ལུ་ད་ཡོདཔ་མ་གཏོགས་ཅིག་འབད་ལོ་ཏེ་དོན་ངོ་མ་ཉམས་ལེན་ལུ་ཕན་ཐོགས་ག་ནི་ཡང་མེད། འབྲས་བུ་ཅིག་ག་ནི་ཡང་འབྱུང་ནི་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ནང་པ་སངས་རྒྱས་པའི་གི་ཆོས་ཟེར་མི་འདི་ཚུ་ཤེསཔ་ཙམ་ཅིག་གིས་ཕན་ཐོགས་མེན་པར་འབད་ཞིནམ་ལས་ཉམས་ལེན་ལུ་བྱ་འོང་པ་ཅིན་ཏེ་གནམ་མེད་ས་མེད་ཀྱི་ཕན་ཐོགས་ཡོདཔ་ཨིན་ཟེར་ཞུ་ནི། ད་ང་ར་གིས་དེ་སྦེ་ཞུཝ་ད་ལུ་ཏེ་ད་ང་ར་ལུ་ཉམས་ལེན་ཡོད་ག་ཟེར་ཏེ་མནོ་བསམ་བཏང་སྟེ་འོང་། ཏེ་མ་པ་ཏེ་ད་སངས་ག་ཅི་ལོ་བྱང་ཆུབ་སེམས་དཔའ་དེ་བཟུམ་སྦེ་ཏེ་གནམ་མེད་ས་མེད་ཀྱི་ཉམས་ལེན་མེད། ཏེ་ཨིན་རུང་ཡང་རང་གི་ཁ་ཐུག་ལས་ཏེ་ད་གང་ལ་གང་འཚམ་ཅིག་གི་ཐོག་ལས་ཉམས་ལེན་འབད་ཞིནམ་ལས་ཏེ་ད་འབད་སྡོད་མི་ཅིག་ར་ཨིན་ཟེར་མནོཝ་མས། ད་ཨ་ནི་འབད་ནི་འདི་གིས་ཏེ་ད་ནམ་ར་འབད་རུང་གཞན་དོན་ཅིག་གི་བསམ་པ་ཀུན་ནས་བསླངས་ཏེ་གི་སྦེ་ཏེ་ད་ལཱ་འབད་ནི་ཡོད་རུང་འདྲ་ག་ཅི་ར་འབད་ནི་ཡོད་རུང་འདྲ་ད་གང་ལ་གང་འཚམ་ཅིག་རང་དང་བསྟུན་བསྟུན་ཅིག་ཏེ་གི་འབད་དེ་གི་སྦེ་ར་ཏེ་འགྱོ་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ར་ཆོས་གྲོགས་ཆ་ཁྱབ་ཀྱིས་འབད་དེ་གི་འབད་ས་ཅིག་རུང་ཏེ་ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་འདི་གི་ཕན་ཡོན་འདི་ཚུ་ལེགས་ཤོམ་སྦེ་མཁྱེན་པའི་གི་ཤུལ་ལས་ཏེ་དུམ་གྲ་ཅིག་ཕར་ཉམས་ལེན་ལུ་བྱ་ཚུགས་པ་ཅིན་ད་ལེགས་ཤོམ་ཡོད། ད་ཉམས་ལེན་ལུ་བྱ་འོངམ་ད་ལུ་དཔེར་ན་ཁྱོད་ར་ཚོང་ཅིག་རྐྱབ་སྟེ་འབད་ས་ཅིག་རུང་འདྲ། འོ་ཡ་དེ་བཟུམ་སྦེ་གི་ལཱ་ག་ཅི་ར་འབད་དེ་གི་འབད་ས་ཅིག་རུང་ག་ར་བྱང་ཆུབ་སེམས་ཀྱི་སྡོམ་པའི་གི་རྩིས་ཟིན་ཏེ་གི་སྦེ་ཏེ་ཡར་སོ་དྲགས་བཟུམ་ཅིག་འབད་བ་ཅིན་ཏེ་ད་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོདཔ། ཏེ་ཁ་ཙ་ཡང་ག་ཅི་ལོ་ད་ རྟགས་ལུ་བཤད་འོངམ་ད་ལུ་ཨ་ནཱ། དགེ་བ་གཞན་ཀུན་ཆུ་ཤིང་བཞིན་དུ་ནི། འབྲས་བུ་བསྐྱེད་ནས་ཟད་པར་གྱུར་པ་ནི། བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་འབྱིན་པས་མི་ཟད་འཕེལ་བར་འགྱུར། ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ད་རང་གི་ལཱ་འདི་ཚུ་འབད་འོང་པའི་སྐབས་སུ་ལུ་བྱང་ཆུབ་སེམས་ཀྱི་སྡོམ་པའི་གི་རྩིས་ཟིན་ཏེ་གི་སྦེ་ཡར་སོ་དྲགས་སོང་ཅི་འབད་བ་ཅིན། ཏེ་ད་འབྲས་བུ་འདི་ལུ་རྫོགས་ནི་མེད་པ་དཔེར་ན་དཔག་བསམ་གྱི་ལྗོན་ཤིང་བཟུམ་སྦེ་ཨིན། ད་བྱང་ཆུབ་སེམས་ཀྱི་སྡོམ་པའི་གི་རྩིས་མ་ཟིན་པའི་གི་ཐོག་ལས་ལཱ་འབད་དེ་ད་ག་ཅི་ར་འབད་དེ་འབད་ས་ཅི་རུང་ཏེ་དཔེར་ན་ཆུ་ཤིང་དང་འདྲ་བ་ཏེ་འབྲས་བུ་ཚར་གཅིག་འབྱིན་ཞིནམ་ལས་མར་ཟད་འགྱོཝ་ཨིན་ཟེར་གསུངས་དེས་པ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རང་གི་དགེ་བའི་གི་ལཱ་འདི་འབད་བའི་གི་རྣམ་སྨིན་འདི་ཏེ་ད་རང་ཉིད་བླ་ན་མེད་པའི་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མ་ཐོབ་ཀྱི་བར་ན་ལུ་ཏེ་རྫོགས་ནི་མེད་མི་འདི་ག་སྨོ། བྱང་ཆུབ་སེམས་དཔའི་གི་སྡོམ་པའི་གི་རྩིས་ཟིན་པའི་གི་དགེ་བ་འདི་ཨིན་པས། ད་ཨ་ནི་བཟུམ་གྱི་ཏེ་ད་ང་བཅས་ར་གིས་ལཱ་འབད་དེ་འོང་པའི་སྐབས་སུ་ཏེ་ད་བྱང་ཆུབ་སེམས་དཔའི་གི་སྡོམ་པའི་གི་རྩིས་ཟིན་ཏེ་གི་ཡར་སོ་དྲགས་སོང་ཅི་འབད་བ་ཅིན་ཏེ་ཕན་ཐོགས་རྒྱ་ཆེན་པོ་ཡོད་པ་འདི་ད་ཨ་ནི་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངས་བཞག་པའི་གི་ཏེ་སྤྱོད་འཇུག་འདི་ཚུ་ནང་ལུ་བརྟེན་ཏེ་གི་ཧ་གོ་ཚུགས་པས། ད་ཨ་ནི་འབདཝ་ད་ནམ་ར་འབད་དེ་འབད་ས་ཅི་རུང་ཚོང་ཅིག་རྐྱབ་སྦེ་འབད་ས་ཅི་རུང་ཡང་དཔེར་ན་ད་ང་གིས་ད་ཚོང་རྐྱབ་མི་འདི་ང་ར་རྐྱངམ་གཅིག་གི་དོན་ལུ་ཏེ་ཕྱུགཔོ་ཐལ། ཏེ་རོགས་ཀྱི་གདོང་ཁ་ལུ་དཔའ་ཧིག་ཧིག་ད་ཨ་ནི་སྦེ་བསྟན་ནི་གི་དོན་ལུ་མེན་པར་འབད་ཞིནམ་ལས་ང་གིས་ཚོང་ཅིག་རྐྱབ། འདི་ལས་བརྟེན་ཏེ་གི་ཁེབ་ས་ཅིག་ཁེབ་ས་ཅིག་བརྟེན་ཏེ་གི་སྦེ་རང་དང་གཞན་ག་ར་ལུ་ར་ཏེ་ང་གིས་ཕན་ཐོགས་ཚུགསཔ་སྦེ་འབད་ནི་ཟེར་ཡང་ཅིན་ཏེ་ད་སྟོན་པ་ལུ་ཞབས་ཏོག་དགེ་འདུན་པ་ལུ་བསྙེན་བཀུར་མ་ངན་སློང་ལུ་སྦྱིན་པ་བཏང་ནི་ཟེར་བའི་གི་ཀུན་སློང་བཟང་པོ་ཅིག་གི་ཐོག་ལས་ཚོང་ཅིག་རྐྱབ་ཡར་སོ་དྲགས་སོང་ཅི་འབད་བ་ཅིན་དེ་ཡང་ཏེ་བྱང་ཆུབ་སེམས་དཔའི་སྡོམ་པའི་རྩིས་ཟིན་ཏེ་གི་འགྱོ་བའི་གི་ལཱ་ཏེ་བྱ་བ་ཅིག་འབད་བ་ལུ་བརྟེན་ཏེ་གི་སྦེ་ཏེ་ད་དགེ་བ་འདི་ཡོད་ཟེར་ཞུ་ནི། འདི་མེན་པར་འབད་ཞིནམ་ལས་ཏེ་ད་ནམ་ར་འབད་རུང་ཚོང་ཅིག་རྐྱབ་པའི་སྐབས་སུ་ཡང་ད་ཁེབ་ས་ཅིག་བཟོ། དེ་ལས་ང་ར་ལུ་ད་གཞན་དང་མ་འདྲཝ་ཅིག་གི་ཐོག་ལས་གོ་ལ་འབད་ནི་འབད་ཟེར་རུང་ད་འགྲུལ་འཕྲིན་མོ་བཱའིལ་ཟེར་རུང་དེ་བཟུམ་སྦེ་གི་ཏེ་ད་ག་རི་ཟེར་རུང་འོང་ཡ་འདི་དང་དེ་བཟུམ་སྦེ་གི་ལེ་ཤ་ཅིག་ད་རང་དོན་གྱི་ཆེད་དུ་ཙམ་ཅིག་དམིགས་ཏེ་ཡར་སོ་དྲགས་སོང་ཅི་འབད་བ་ཅིན་ད་སྡིག་པ་ཁོ་ན་གི་ལཱ་མ་གཏོགས་ཅིག་པོ་ལུ་ཏེ་དགེ་བ་ལུ་འགྱུར་མི་ཚུགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལཱ་ག་ཅི་ར་འབད་དེ་འབད་སོང་ཅི་རུང་དགེ་བའི་གི་ཕྱོགས་སུ་ལུ་འགྱུར་ནི་གི་དོན་ལུ་ཏེ་བྱང་ཆུབ་སེམས་ཀྱི་རིན་པོ་ཆེ་གི་རྩིས་ཟིན་ཏེ་གི་ཡར་སོ་དྲགས་སོང་ཅི་འབད་བ་ཅིན་ཏེ་ལཱ་ག་ཅི་ར་འབད་དེ་འབད་སོང་རུང་དགེ་བའི་གི་ཕྱོགས་སུ་ལུ་འགྱུར་ནི་གི་ཕན་ཐོགས་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གི་ནམ་ར་འབད་དེ་འབད་སོང་ཅི་རུང་ཏེ་བྱང་ཆུབ་སེམས་དཔའི་གི་སྡོམ་པའི་གི་རྩིས་ཟིན་ཏེ་གི་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར། འོང་ད་ང་ར་གིས་ནམ་རྒྱུན་དུ་ཤེས་ཤེསཔ་མཐོང་མཐོངམ་ཅིག་ཏེ་ནཱ་བུ་ལུ་རེ་སྐུལ་བཟུམ་ཅིག་སྦེ་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་མདོར་ན་ད་བྱང་ཆུབ་ཀྱི་སེམས་རིན་པོ་ཆེ་འདི་གི་ག་ཅི་ལོ་ནང་ཚན་གྱི་དབྱེ་བ། དེ་ལས་ནང་ཚན་གྱི་དབྱེ་བ་སྨོན་པ་སེམས་བསྐྱེད་འཇུག་པ་སེམས་བསྐྱེད་གཉིས་ཀྱི་ཁྱད་པར། དེ་ལས་ཁོང་གཉིས་ལུ་ཡང་ཕན་ཡོན་གྱི་ཁྱད་པར་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་འདི་ཏེ་ཞུ་ཚར་ཡི་ཟེར་ཞུ་ནི་ལགས། ལགས་སོ། ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། དེ་གི་འཕྲོ་མཐུད་དེ་ཏེ་ནངས་པ་ཕུལ། ཏེ་ད་ག་ར་གིས་དུས་རྒྱུན་དུ་ཞུ་དོ་བཟུམ་སྦེ་ཏེ་ད་རང་གིས་གཟིགས་པའི་གི་ཤུལ་ལས་ཏེ་གཞན་དང་ཤུལ་ལས་ཕར་དང་ཚུར་དུམ་གྲ་རེ་ཏེ་བཀྲམ་སྤེལ་མཛད་གནང་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནངས་པ་མཇལ་འོང་ལགས།